མདོ་མཛངས་བླུན་ནང་ལས་ཀུན་ཏུ་རྒྱུ་ཚུལ་ཁྲིམས་སྲུང་ཡི་གི་གཏམ་རྒྱུད་འདི་བཤད་ནི། ད་ཀུན་ཏུ་རྒྱུ་ཟེར་མི་འདི་ཕྱི་རོལ་མུ་སྟེགས་པའི་གྲུབ་མཐའ་འཛིན་པའི་གི་རིགས་ཅིག་ཨིན། ད་ཨ་ནི་ཚུ་གིས་ཏེ་ཚུལ་ཁྲིམས་ཡན་ལག་བརྒྱད་པ་ཏེ་བསྙེན་གནས་ཡན་ལག་བརྒྱད་པའི་གི་གསོ་སྦྱོང་འདི་སྡོམ་པ་བསྲུང་སྟེ་སྦེ་ལྷ་དང་མིའི་ལུས་རྟེན་ཐོབ་པའི་གི་ལོ་རྒྱུས་ཨིན་པས། ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་འདི་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་བཞུགས་བཞུགསཔ་ཨིན་ཟེར། དེ་ཚེ་དྲོ་པ་ནམ་ནངས་ཁམས་ཅིག་ཁར་འབདཝ་ད་ལྷ་གཉིས་འབད་མི་ཅིག་སངས་རྒྱས་ཀྱི་སྐུ་མདུན་འོང་སྦེ་སྦེ་ཏེ་དེ་ཚེ་རྒྱ་གར་གྱི་གྲོང་ཁྱེར་མཉན་ཡོད་ཀྱི་གྲོང་ཁྱེར་འདི་ག་ར་ལྷ་ཡི་ཡུལ་གྱིས་འབད་ཞིནམ་ལས་རྒྱལ་བུ་རྒྱལ་བྱེད་ཀྱི་ཚལ་འདི་གསེར་གྱི་མདོག་བཟུམ་ཅིག་ལུ་གྱུར་ཏེ་སྦེ་ཏེ་ལྷ་ཡི་གཟུགས་ཀྱི་མདངས་ཀྱིས་ཁྱབ་སྟེ་སྦེ་སོང་ཡི་ཟེར། སངས་རྒྱས་ཀྱིས་ཁོང་ལུ་ཆོས་བསྟན། ཁོང་སེམས་རྣམ་པར་གྲོལ་ཏེ་འབྲས་བུ་ཐོབ་སྦེ་སྦེ་སངས་རྒྱས་ཀྱི་སྐུ་ཞབས་ལུ་ཕྱག་ཕུལ། ལོག་སྟེ་ར་ལྷ་ཡི་གནས་ནང་ལུ་ལོག་འགྱོཝ་མས་ཟེར། དེ་ལས་ཀུན་དགའ་བོ་གིས་དྲོ་པ་ནམ་ནངས་སྦེ་འབད་ཞིནམ་ལས་ཏེ་སངས་རྒྱས་ཀྱི་སྐུ་མདུན་ལུ་བཅར། ཏེ་ད་ས་དྲོ་པ་ནམ་ནངས་ཁམས་ཅིག་ཁར་ལུ་ལྷ་གཉིས་འབད་མི་ཅིག་སངས་རྒྱས་ལུ་བསྙེན་བཀུར་ཞབས་ཏོག་ཕུལ། ཏེ་ཁོང་གི་གཟུགས་ཁ་གི་འོད་ཀྱིས་སྦེ་ཏེ་གྲོང་ཁྱེར་འདི་གསེར་གྱི་མདངས་ཀྱིས་སྦེ་ཁྱབ་སོང་། ཏེ་ཁོང་གིས་སངས་རྒྱས་ཀྱི་སྐུ་མདུན་ལས་ཆོས་ཞུ་བ་ཙམ་ཅིག་གིས་འབྲས་བུ་ཐོབ་སྟེ་སྦེ་འགྱོཝ་ཨིན་པས། ཏེ་ཁོང་གིས་སྔོན་རྒྱུ་ལས་ག་ཅི་བཟུམ་ཅིག་བསགས་ཏེ་སྦེ་ད་རེས་ཁོང་ལུ་ཏེ་འབྲས་བུ་འདི་བྱུངམ་ཨིན་ན་ཟེར་སངས་རྒྱས་ཀྱི་ལུ་ཞུ་བ་ཅིག་ཕུལ་ཕུལཝ་ཨིན། སངས་རྒྱས་ཀྱིས་གསུངམ་མས། ཀུན་དགའ་བོ་ཟེར། སྔོན་གྱི་དུས་ན་སངས་རྒྱས་འོད་སྲུང་འཇིག་རྟེན་ནང་བྱོན་ཏེ་སྦེ་སྐུ་མྱ་ངན་ལས་འདས་ཚར་བའི་ཤུལ་ལུ་སངས་རྒྱས་འོད་སྲུང་གི་སྟོན་པ་ནུབ་རིམ་ཅིག་ཁར་ལུ་ཁོང་བྲམ་ཟེ་གཉིས་འབད་མི་ཅིག་གིས་ཉིན་ཞག་གཅིག་པའི་གི་ཚུལ་ཁྲིམས་བསྙེན་གནས་ཡན་ལག་བརྒྱད་པའི་གི་གསོ་སྦྱོང་ལེན་སྦེ་འབད་ཞིནམ་ལས་ཚུལ་ཁྲིམས་བསྲུང་ནུག་ཟེར། ཏེ་དེའི་སྐབས་སུ་ལུ་གཅིག་གིས་སྐྱེ་བ་ཕྱི་མ་འདི་ང་ལྷ་ལུ་སྐྱེ་བཅུག་ཟེར་སྨོན་ལམ་བཏབ་བཏབཔ་ཨིན་པས་ཟེར། གཅིག་གིས་སྐྱེ་བ་ཕྱི་མ་ང་རྒྱལཔོ་ཅིག་ལུ་སྐྱེ་བཅུག་ཟེར་སྨོན་ལམ་བཏབ་ནུག་ཟེར། ཏེ་ཁོང་གཉིས་ཁྱིམ་ནང་ལོག་ལྷོད་སྦེ་འབད་ཞིནམ་ལས་ཏེ་ལྷ་ལུ་སྐྱེ་བཅུག་ཟེར་སྨོན་ལམ་བཏབ་མི་འདི་ཁོ་ཁྱིམ་ནང་ལྷོདཔ་ད་ལུ་ཁོ་གི་ཨམ་སྲུ་འདི་གིས་ཏེ་ཕྱི་རུ་གི་བཞེས་སྒོ་ཟ་གེ་ཟེར་འབོ་འབོཝ་མས་ཁོ་ལུ། ཏེ་ཁོ་གིས་ང་ད་རིས་ཕྱི་རུ་བཞེས་སྒོ་ཟ་ནི་མེད་ཟེར། ང་ཚུལ་ཁྲིམས་ལེན་ཏེ་སྦེ་བསྲུངམ་ཨིན་ཟེརཝ་ད་ཏེ་མོ་གིས་ང་བཅས་ཀུན་ཏུ་རྒྱུ་གི་རིགས་རྒྱུད་ཨིན་ཟེར། ཏེ་ང་བཅས་ར་གི་མུ་སྟེགས་པའི་གི་ཏེ་ཆོས་ནང་ལུ་ཡང་ཚུལ་ཁྲིམས་ཡོད་ཟེར། ཁྱོད་ག་ཅི་སྦེ་འདི་ཏེ་ནང་པའི་གི་ཚུལ་ཁྲིམས་ག་ཅི་སྦེ་ལེན། ད་ད་རིས་ཁྱོད་ར་ང་དང་གཅིག་ཁར་སྦེ་ཕྱི་རུ་གི་བཞེས་སྒོ་འདི་མ་ཟཝ་འདྲཝ་ཅིག་འབད་བ་ཅིན་ང་གིས་ང་བཅས་ཀྱི་ཀུན་ཏུ་རྒྱུ་ཡི་གི་སྡེ་ཚན་གཞན་ཆ་ཁྱབ་ལུ་ཡང་སླབ་ཞིནམ་ལས་ཏེ་ཁྱོད་ང་བཅས་ཀྱི་གྲལ་ཁ་ལས་ཏེ་ཕྱིར་བསྐྲད་བཏང་ནི་ཨིན་ཟེར། ཏེ་མོ་གིས་ཨ་ནི་སྦེ་ཏེ་ཁོ་ལུ་འཇིགས་སྐྲག་སྟོནམ་ད་ལུ་ཁོ་ཐབས་ར་མེད་པར་དེ་ཚེ་ཕྱི་རུ་གི་བཞེས་སྒོ་འདི་ཟ་དགོཔ་བྱུང་ཡི་ཟེར། ཏེ་ཁོང་གཉིས་ཏེ་ཚུལ་ཁྲིམས་བསྲུང་བའི་གི་ཕན་པ་མིའི་ཚེ་འདི་ལུ་ཡང་ཏེ་དབང་ཐང་དང་བསོད་ནམས་ཡར་རྒྱས་སོང་སྦེ་སྦེ་ཏེ་དགའ་ཏོག་ཏོ་སྦེ་འོང་ཡི་ཟེར། ཏེ་ཚེ་འདི་ལས་འཕོས་ཞིནམ་ལས་ཏེ་སྐྱེ་བ་ཕྱི་མ་ཏེ་ད་ཚུལ་ཁྲིམས་རྣམ་དག་སྦེ་བསྲུང་སྟེ་སྦེ་རྒྱལ་པོ་ལུ་སྐྱེ་བཅུག་ཟེར་སྨོན་ལམ་བཏབ་མི་འདི་ཚུལ་ཁྲིམས་བསྲུང་ཡི་གི་རྣམ་དག་སྦེ་བསྲུང་ཡི་ཕན་ཡོན་འདི་གིས་རྒྱལ་པོའི་རིགས་སུ་སྐྱེ་དགོཔ་ཨིན་པས་ཟེར། ཏེ་བསྙེན་གནས་ཡན་ལག་བརྒྱད་པའི་གི་ཚུལ་ཁྲིམས་འདི་ལེན་ཞིནམ་ལས་ཏེ་ཕྱི་རུ་བཞེས་སྒོ་འདི་ཟ་ད་ལྷ་ལུ་སྐྱེ་བཅུག་ཟེར་སྨོན་ལམ་བཏབ་མི་འདི་ཏེ་ཚུལ་ཁྲིམས་ཀྱི་ཡན་ལག་ཏེ་བསྲུང་བྱ་ཕྱི་རུ་གི་བཞེས་སྒོ་འདི་ཟ་ད་ནི་འདི་གིས་ཏེ་ཁོ་གིས་ལྷ་ལུ་སྐྱེ་བཅུག་ཟེར་སྨོན་ལམ་བཏབ་ནི་འདི་ཏེ་ལྷ་ལུ་སྐྱེ་མ་ཚུགས་པར་ཏེ་ལྷ་དང་ཀླུ་དང་ཆ་འདྲ་སུ་ཅིག་སྦེ་འབྱོར་པ་བདེན་དྲགས་སྦེ་ཡོད་ནི་འདི་གིས་ཏེ་ཀླུ་ལུ་སྐྱེས་ནུག་ཟེར། དེ་ལས་རྒྱལཔོ་ལུ་སྐྱེ་བཅུག་ཟེར་མི་འདི་གིས་རྒྱལཔོ་འདི་གི་གྲོང་ཁྱེར་གྱི་ཏེ་ནང་ལུ་རྒྱལ་པོའི་གི་ལྡུམ་ར་ཅིག་ཡོད་པས་ཟེར། ཏེ་ཨ་ནི་རྒྱལ་པོའི་གི་ལྡུམ་ར་འདི་ནང་ལུ་ཏེ་རྒྱལ་པོའི་གི་ལྡུམ་ར་སྲུང་མི་འདི་ཏེ་ཉིན་ལྟར་བཞིན་དུ་ལྡུམ་ར་ནང་ལས་ཤིང་ཐོག་འདི་བཏོག་སྟེ་སྦེ་ཏེ་རྒྱལཔོ་འདི་ལུ་ཕུལ་དོ་ཡོདཔ་མས་ཟེར། ཏེ་ཚར་གཅིག་འབདཝ་ད་ལུ་ཏེ་རྒྱལ་པོའི་གི་ལྡུམ་ར་ནང་གི་ཆུ་མིག་ཅིག་ནང་ལུ་ཆུ་ཡི་རྫིང་ཅིག་ནང་ལས་ཏེ་ཤིང་ཐོག་ཁམ་ཏེ་མདོག་གནམ་མེད་ས་མེད་ལེགས་ཤོམ་སྦོམ་ཏེ་དྲི་ཞིམ་དྲགས་འབད་མི་ཅིག་ཟ་ས་ར་འདྲཝ་ཅིག་ཏེ་ཐོབ་ཅི་ཟེར་ཁོ་གིས། དེ་ལས་ཁོ་ར་ཤིང་ཐོག་འདི་ཐོབ་སྦེ་འབད་ཞིནམ་ལས་ ཁོ་གིས་མནོ་བསམ་ཅིག་བཏང་བཏངམ་མས། ད་ཁོ་ཨ་རྟག་ར་ཤིང་ཏོག་ཕུལ་བར་འགྱོ་ནང་ལུ་ཕར་རྒྱལ་པོའི་གི་སྒོ་སྲུང་འདི་ཚུ་གིས་ཏེ་བཀག་ཆ་འབདཝ་མས། ད་ད་རིས་ངེ་གི་ཤིང་ཏོག་ཨ་ནི་རྒྱལ་པོའི་སྒོ་སྲུང་འདི་ཚུ་ལུ་ཕུལ་དགོ་པས་ཟེར་མནོ་སྟེ་སྒོ་སྲུང་འདི་ཚུ་ལུ་བྱིན་ཅི་ཨིན་ཟེར་ཁོ་གིས། དེ་ལས་སྒོ་སྲུང་འདི་ཚུ་གིས་ད་ཡར་རྒྱལ་པོའི་གི་བཙུནམོ་བསུ་མི་འདི་སྨྱུག་རུམ་ཟེར་སླབ་སྦེ་འདུག་པ། ཏེ་ཨ་ནི་ང་བཅས་འབད་བ་ཅིན་དགུཔ་ཟེར་ཞུ་མི་འདི་ཚུ་མས། ཏེ་ཨ་ནི་ལུ་ཕུལ་དགོ་པས་མནོ་སྒོ་སྲུང་འདི་ཚུ་གིས་ཨ་ནི་སྨྱུག་རུམ་དགུཔ་ཚུ་ལུ་ཕུལ་ད་པས་ཟེར། དེ་ལས་སྨྱུག་རུམ་འདི་གིས་ཏེ་རྒྱལ་པོའི་གི་བཙུནམོ་ལུ་ཕུལ་ཕུལཝ་ཨིན་པས་ཟེར་ཤིང་ཏོག། ཏེ་རྒྱལ་པོའི་བཙུནམོ་གིས་མོ་ར་ཟ་མ་ཧུ་མ་ཤིང་ཏོག་འདི་ལེན་ནི་འདི་གིས་རྒྱལཔོ་ལུ་ཕུལ་ཕུལཝ་ཨིན་པས། ཏེ་རྒྱལཔོ་གིས་བཞེས་སྦེ་འབད་ཞིནམ་ལས་ཨའོ་ཤིང་ཏོག་དེ་བཟུམ་ང་གིས་ཧེ་མ་ཟ་ར་མ་མྱོང་མས། ཤིང་ཏོག་འདི་ག་ལས་ཨིནམ་ཟེར་རྩིས་བདའ་བཏང་སྟེ་སྦེ་འབདཝ་ད་རིམ་པ་བཞིན་དུ་རྩིས་བདའ་བཏངམ་ད་ཏེ་རྒྱལ་པོའི་གི་ལྡུམ་ར་རྙིངམ་ཏེ་ལྡུམ་ར་སྲུང་མི་འདི་ནང་ལས་ཨིན་པས་ཟེར། མཐའ་མ་ཟེར་ཁུ་ན་ཤིང་ཏོག་འདི་རྒྱལ་པོའི་གི་ལྡུམ་ར་སྲུང་མི་འདི་ལས་ཏེ་ཐོབ་ཐོབ་སྦེ་འབད་ནི་འདི་གིས་ཏེ་རྒྱལ་པོ་གིས་ཁོ་འབོ་སྦེ་འབད་ཞིནམ་ལས་ཏེ་ངེ་གི་ལྡུམ་ར་ནང་ལུ་ཤིང་ཏོག་དེ་བཟུམ་ཅིག་ཡོད་པ་ཅིན་ཁྱོད་ད་ལྟོ་ཚུན་ཚོད་ང་ལུ་ག་ཅི་སྦེ་མ་ཕུལ་ཟེར། ཏེ་ད་ནངས་པ་ལས་དེ་བཟུམ་འབག་ཤོག་ཟེར་ཏེ་བཀའ་གནང་གནངམ་ཨིན་ཟེར། ཏེ་ཁོ་གིས་རྒྱལཔོ་ལུ་ཞུ་ཡི་ཟེར། ད་ནངས་པ་ལས་དེ་བཟུམ་མའི་གི་ཤིང་ཏོག་འདི་མི་ཐོབ་ཟེར། འདི་ང་བཅས་ཀྱི་ལྡུམ་ར་ནང་ཡོད་པའི་གི་ཤིང་ཏོག་ཅིག་མེན། ཏེ་ལྡུམ་ར་ནང་གི་ཏེ་ཆུ་ཡི་གི་རྫིང་ནང་ལས་སྦེ་དེ་སྦེ་ཐོབ་ཐོབ་ཨིན་ཟེར་ཏེ་ཞུ་བ་དེ་སྦེ་ཕུལ་ཡི་ཟེར། ཏེ་རྒྱལཔོ་གིས་ནངས་པ་ལས་དེ་བཟུམ་འབག་ནི་མེདཔ་འདྲཝ་ཅིག་འབད་བ་ཅིན་ཁྱོད་ཆད་པ་བཅད་དེ་སྦེ་ཏེ་དེ་ལས་བསད་ནི། ཁྱོད་ཀྱི་ལུས་འདི་གཟུགས་འདི་དུམ་བུར་སྦེ་བཅད་ཞིནམ་ལས་བསད་ནི་ཨིན་ཟེར་བཀའ་དེ་སྦེ་གནང་ཡི་ཟེར། དེ་ལས་རྒྱལ་པོའི་གི་ལྡུམ་ར་སྲུང་མི་འདི་ཏེ་མྱ་ངན་ཕོག་སྟེ་སྦེ་ཏེ་ཆུ་ཡི་རྫིང་འདི་གི་མཐའ་མར་སོང་སྦེ་ངུ་སྡོད་སྡོདཔ་ཨིན་པས་ཟེར། ཁོ་གི་ངུ་སྐད་འདི་ཏེ་ཀླུ་འདི་གིས་གོ་སྦེ་འབད་ཞིནམ་ལས་ཀླུ་འདི་གིས་མི་ཅིག་ལུ་སྤྲུལ་ཞིནམ་ལས་ཁོ་གི་གདོང་ཁར་འོང་སྦེ་ཁྱོད་ག་ཅི་སྦེ་མ་དགའཝ་ཟེར་དྲིཝ་མས་ཟེར། ཏེ་ལྡུམ་ར་རྙིངམ་འདི་གིས་ཏེ་ཀླུ་འདི་ལུ་ལོ་རྒྱུས་འདི་ཚུ་ཁ་གསལ་སྦེ་བཤད་དེ་སླབ་སླབཔ་ཨིན་ཟེར། ཏེ་ཁོ་ཚར་གཅིག་ཡལ་སོང་ཞིནམ་ལས་ཡུདཔ་ཐེངས་ཅིག་ནང་འབདཝ་ད་གསེར་གྱི་གཞོངམ་ཅིག་ནང་ཤིང་ཏོག་ཨ་ནི་བཟུམ་ལྟེམ་ལྟེ་བཀང་སྦེ་སྦེ་འབག་འོང་དེས་ཟེར། ཁྱོད་ར་ཤིང་ཏོག་འདི་ཁྱོད་ཀྱིས་རྒྱལཔོ་ལུ་ཕུལ། ཁྱོད་ཀྱིས་རྒྱལཔོ་ལུ་ཁ་ཏོན་ཅིག་ཞུ་གནང་ཟེར། ཏེ་ཚེ་སྔ་མ་ཁྱོད་ཀྱི་རྒྱལཔོ་དང་ང་བཅས་གཉིས་ཆ་ར་ཀུན་ཏུ་རྒྱུ་ཡི་གི་རིགས་རྒྱུད་ཨིན་ཟེར། ཏེ་ང་བཅས་གཉིས་ཀྱིས་ཡན་ལག་བརྒྱད་པའི་གི་ཚུལ་ཁྲིམས་ཅིག་སྲུང་སྦེ་སྦེ་འབདཝ་ད་ཁོ་གིས་ཚུལ་ཁྲིམས་རྣམ་དག་སྲུང་སྟེ་སྦེ་ཁོ་མིའི་རྒྱལ་པོ་ལུ་སྐྱེ་སྐྱེཝ་ཨིན་ཟེར། ང་ཚུལ་ཁྲིམས་ཀྱི་སྲུང་བྱ་ཉམས་ཏེ་སྦེ་ཏེ་ཀླུ་ལུ་སྐྱེས་ཅི་ཨིན་ཟེར། ད་ང་བསྙེན་གནས་ཡན་ལག་བརྒྱད་པའི་ཚུལ་ཁྲིམས་ཅིག་དོ་རུང་ར་སྲུང་ཞིནམ་ལས་ཏེ་ལུས་རྟེན་འདི་ལས་ཐར་ཚུགསཔ་ཅིག་འབད་ནི་སྦེ་ཨིན་ཟེར། ང་ལུ་བསྙེན་གནས་ཡན་ལག་བརྒྱད་པའི་གི་གསོ་སྦྱོང་གི་སྡོམ་པ་ལེན་པའི་གི་དཔེ་ཆ་ཅིག་བསྐྱལ་བཏང་གནང་། ག་དེམ་ཅིག་སྦེ་མ་བསྐྱལ་བ་ཅིན་རྒྱལ་པོའི་གྲོང་ཁྱེར་འདི་ཆུ་གིས་འཇིག་ནི་ཨིན་ཟེར། རྒྱལཔོ་ལུ་ཁ་ཏོན་ཅིག་ཨ་ནི་སྦེ་ཞུ་གནང་ཟེར་སླབ་མས་ཟེར། དེ་ལས་རྒྱལ་པོའི་ལྡུམ་ར་རྙིངམ་འདི་གིས་ཏེ་ཤིང་ཏོག་འདི་འབག་རྒྱལཔོ་ལུ་ཕུལ། ཁོ་གི་ཁ་ཏོན་འདི་ཏེ་ཁ་གསལ་སྦེ་རྒྱལཔོ་ལུ་ཞུ་ཡི་ཟེར། ཏེ་དེའི་སྐབས་སུ་ལུ་འཇིག་རྟེན་ན་སངས་རྒྱས་མ་བཞུགས། དམ་པའི་ཆོས་ནུབ་སོང་། ཉིན་ཞག་གཅིག་གི་ཚུལ་ཁྲིམས་ལེན་པའི་གི་དཔེ་ཆ་ཅིག་ར་མེད་པས་ཟེར། ཏེ་རྒྱལཔོ་ཐུགས་སྡུག་སྟེ་སྦེ་ད་ཀླུ་འདི་གི་འདོད་པ་འདི་མ་བསྐངམ་འདྲཝ་ཅིག་འབད་བ་ཅིན་ཁོ་གིས་ང་བཅས་གྲོང་ཁྱེར་འདི་འཇིག་ནི་ཨིན་པས་ཟེར། ཏེ་ཐུགས་བཞེད་གནང་སྟེ་ཏེ་རྒྱལཔོ་འདི་གི་བློན་པོ་ཏེ་ཕྱུགཔོ་ཅིག་ཡོད་པས་ཟེར། བློན་པོ་དྲག་ཤོས་ཅིག་ཡོདཔ་མས། ཏེ་ཨ་ནི་བློན་པོ་འདི་འབོ་སྦེ་འབད་ཞིནམ་ལས་ཏེ་ཀླུ་འདི་ལུ་བསྐྱལ་ནི་གི་ཚུལ་ཁྲིམས་ཡན་ལག་བརྒྱད་ཀྱི་དཔེ་ཆ་ཅིག་ཁྱོད་འཚོལ་འབག་ཤོག་ཟེར་བཀའ་གནངམ་ད་ལུ་ཏེ་འཇིག་རྟེན་ན་ཆོས་ནུབ་ཚར་ཡི། དཔེ་ཆ་འདི་མི་ཐོབ་ཟེར་ཞུཝ་ད་ཏེ་རྒྱལ་པོ་གིས་དཔེ་ཆ་འདི་འབག་ནི་མེད་པ་ཅིན་བསད་ནི་ཨིན་ཟེར་རྒྱལ་པོ་གིས་བཀའ་དེ་སྦེ་གནང་ཡི་ཟེར། དེ་ལས་བློན་པོ་འདི་ཁྱིམ་ནང་ལོག་སོང་སྦེ་སྦེ་ཏེ་མྱ་ངན་ཅིག་ཕོག་སྡོད་སྡོདཔ་ཨིན་ཟེར། ཏེ་ཁོ་གི་ཕ་རྒན་པོ་ཅིག་ཡོད་པས་ཟེར། ཏེ་ཕ་རྒན་འདི་གིས་ག་ཅི་ན་ཁོ་ཨ་རྟག་འཛུམ་སེ་སེ་སྦེ་ཁ་ཅིག་སླབ་ནི་ཡོད། ད་རིས་གནག་ཐུམ་ཐུམ་ཚར་ཅིག་ཨིན་པས་ཟེར་མནོ་སྟེ་ག་ཅི་འབད་དམ་ཟེར་དྲི་དྲིཝ་ཨིན་ཟེར། ཏེ་རྒྱལ་པོ་གིས་བསྙེན་གནས་ཡན་ལག་བརྒྱད་པའི་གི་སྡོམ་པའི་གི་འབོ་ཆོག་གི་དཔེ་ཆ་ཅིག་འབག་ནི་མེད་པ་ཅིན་བསད་ནི་ཨིན་ཟེར་བཀའ་གནངམ་མས་ཟེར་སླབ་ད་ཏེ་ཨ་པ་གིས་ང་བཅས་ཀྱི་ཨ་པའི་དཀའཝ་འདི་གུ་ལས་འོད་ཅིག་ཏེ་ར་ཐོན་ནི་ཡོད་ཟེར། ཁྱོད་ར་དཀའཝ་འདི་ཚར་ཅིག་བཤགས་ཞིནམ་ལས་བལྟ་ཤིག་ཟེར་སླབ་མས་ཟེར་མས། ཏེ་ཁོ་དཀའཝ་འདི་བཤགས་ཏེ་སྦེ་བལྟཝ་ད་དེ་ཁ་ལས་རྟེན་ཅིང་འབྲེལ་འབྱུང་གི་མདོ། ཉིན་ཞག་གཅིག་པའི་གི་ཚུལ་ཁྲིམས་ཀྱི་སྡོམ་པ་ལེན་པའི་གི་དཔེ་ཆ་འདི་ཚུ་ཐོན་དེས་ཟེར། དེ་ལས་ཁོ་ར་སེམས་དགའ་སྟེ་དཔེ་ཆ་འདི་འབག་རྒྱལ་པོ་ལུ་ཕུལ་སྦེ་འབདཝ་ད་རྒྱལཔོ་གིས་དཔེ་ཆ་འདི་གསེར་གྱི་སྒྲོམ་ནང་བཙུགས་ཏེ་སྦེ་ཏེ་ཀླུ་འདི་ལུ་བསྐྱལ་བཏང་བཏངམ་ཨིན་ཟེར། ཀླུ་འདི་སེམས་དགའ་སྟེ་སྦེ་ཏེ་རྒྱལཔོ་ལུ་རིན་པོ་ཆེ་ལེ་ཤ་ཅིག་ཕུལ་བཏང་། ཀླུ་འདི་ཁོ་ར་དང་ཁོ་གི་འཁོར་འདི་ཚུ་ག་ར་བསྙེན་གནས་ཡན་ལག་བརྒྱད་པའི་གི་ཏེ་ཚུལ་ཁྲིམས་སྲུང་ནུག་ཟེར། ཏེ་ཨ་ནི་གི་ཏེ་ མཐུ་ཅིག་ལུ་བརྟེན་ཏེ་སྦེ་རྒྱུ་དེ་གིས་སྦེ་ཀླུ་འདི་མར་ལས་ཕྱིར་ཕེབས་ནང་ལུ་ཁོ་གི་སྐྱེ་བ་ཕྱི་མ་འདི་ལྷ་ལུ་སྐྱེ་དགོཔ་ཨིན་པས་ཟེར། ཏེ་རྒྱལཔོ་དེ་རྒྱལ་ཁབ་ཆོས་བཞིན་དུ་སྐྱོང་། ཏེ་ཚུལ་ཁྲིམས་འདི་ཚུ་སྲུང་སྦེ་འབད་ཡི་གི་ཕན་པ་འདི་གིས་རྒྱལཔོ་དེ་ཏེ་དེ་ཁ་ལས་ཕྱིར་ཕེབས་ཞིནམ་ལས་ཁོ་གི་སྐྱེ་བ་ཕྱི་མ་འདི་ལྷ་ལུ་སྐྱེ་དགོཔ་ཨིན་པས་ཟེར། ཏེ་ཨ་ནཱ་ད་ས་དྲོ་པ་ང་འབད་ས་ལུ་ཏེ་ཆོས་ཞུ་བར་འོང་མི་གི་ཁོང་ལྷ་གཉིསཔོ་འདི་ཏེ་ཧེ་མ་ཀུན་ཏུ་རྒྱུ་གི་རིགས་རྒྱུད་སྦེ་སྐྱེ་བའི་སྐབས་སུ་ལུ་ཁོང་གཉིས་ཀྱིས་ཏེ་བསྙེན་གནས་ཡན་ལག་བརྒྱད་པའི་གི་ཚུལ་ཁྲིམས་ཅིག་སྲུང་། ཁོང་གི་སྐྱེ་བ་གཉིས་པ་འདི་གཅིག་གིས་རྒྱལཔོ་ལུ་སྐྱེས། གཅིག་གིས་ཀླུ་ལུ་སྐྱེས། དོ་རུང་བསྙེན་གནས་ཡན་ལག་བརྒྱད་པའི་ཚུལ་ཁྲིམས་སྲུང་སྟེ་སྦེ་ཏེ་ད་རེས་ཀྱི་སྐྱེ་བ་འདི་ཁོང་གཉིས་ལྷ་ལུ་སྐྱེས་ཏེ་སྦེ་ཏེ་དེ་གི་ནུས་མཐུ་ཅིག་གིས་སྦེ་ད་ལྟོ་ང་འབད་ས་ལུ་ཆོས་ཞུ་བར་འོང་མི་གི་ལྷ་ཡི་བུ་གཉིསཔོ་འདི་ཏེ་ཧེ་མ་ཨ་ནི་ཏེ་བསྙེན་གནས་ཡན་ལག་བརྒྱད་པའི་གི་ཚུལ་ཁྲིམས་སྲུང་ཡི་གི་འབྲས་བུ་ཨིན་པས་ཟེར། ད་ནཱ་ལས་ཕར་ཡང་མྱ་ངན་ལས་འདས་པ་མ་ཐོབ་ཚུན་ཚོད་ཀྱི་ནང་ན་ལུ་ཁོང་གཉིས་ཏེ་ལྷ་དང་མི་གི་ཏེ་ལོངས་སྤྱོད་འབྱོར་པ་ཕུན་སུམ་ཚོགས་པ་ཐོབ་སྟེ་སྦེ་ལྷ་དང་མིའི་ལུས་རྟེན་ལུ་སྐྱེ་ཐུབ་ནུག་ཟེར། སངས་རྒྱས་ཀྱིས་བསྙེན་གནས་ཡན་ལག་བརྒྱད་པའི་གི་ཚུལ་ཁྲིམས་སྲུང་ཡི་གི་ཕན་ཡོན་ཏེ་ལྷ་དང་མིའི་གི་ལུས་རྟེན་ཐོབ་པའི་གི་གཏམ་རྒྱུད་འདི་ཚུ་ཏེ་བཤད་གནང་མས། ཏེ་དེའི་སྐབས་སུ་ལུ་གཏམ་རྒྱུད་འདི་ཚུ་གོ་སྦེ་འབད་ཞིནམ་ལས་ཏེ་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་སྲུང་མི་ལེ་ཤ་ཅིག་ཐོན་ཡི་ཟེར། ཏེ་དེ་ལུ་བརྟེན་ཏེ་སྦེ་ཏེ་དེ་ལས་ངན་སོང་གསུམ་གྱི་སྐྱེ་སྒོ་གཅོད་དེ་སྦེ་མཐོ་རིས་ལྷ་དང་མིའི་ལུས་རྟེན་ཐོབ་མི་ལེ་ཤ་ཐོབ་ཐོན་ནུག། ཏེ་ཨ་ནི་གི་འགྲོས་བཟུམ་སྦེ་ཨིན། ཏེ་ང་བཅས་ར་ཆ་ཁྱབ་ཀྱིས་ད་རེས་ཀྱི་མི་ཚེ་འདི་ང་བཅས་ག་ར་བཏུབ་པས། ད་ཆོས་ལྡན་གྱི་རྒྱལ་ཁབ་ནང་ལུ་དལ་འབྱོར་གྱི་ཆོས་18་ཚང་ཡི་གི་མི་ལུས་ཅིག་ཐོབ་ཅི་འདུག་པ། ཏེ་མིའི་ཚེ་ཟེར་མི་འདི་ང་བཅས་ར་རྟག་པ་ག་ནི་མེད། ང་བཅས་ད་ལྟོ་ག་དེམ་ཅིག་ཏེ་ང་བཅས་ར་གི་རིགས་རྒྱུད་བཟང་ངོ་རིས་ལེགས་འབྱོར་པ་ལྡན་བུ་གཞི་ལེགས་གཉེན་གྲོགས་ལེགས་སྦེ་སྦེ་ག་དེ་ཅིག་ཕུན་སུམ་ཚོགས་ཏོག་ཏོ་ག་དེམ་ཅིག་སྟབས་བདེ་ཏོག་ཏོ་ཡོད་དེ་འབད་ས་ཅིག་རུང་ང་བཅས་ཀྱི་ཚེ་ལུ་དང་པ་རྟག་པ་དང་བརྟན་པ་མེད། གཉིས་པ་ཏེ་མི་ཚེ་ཏེ་ཚེ་རིངམོ་སྦེ་སྡོད་དེ་འབད་ས་ཅིག་རུང་ཏེ་ད་ལྟོ་ར་ལོ་དང་ན་ཚོད་འདི་གིས་ཏེ་ལོ་100་ལང་མི་གང་ལས་ཏེ་སྡོད་ར་མི་ཚུགས། ཤི་ར་ཤིཝ། ཤིཝ་ནང་ལུ་ཡལ་འགྱོཝ་མེན། རྫོགས་འགྱོཝ་མེན། དོ་རུང་ཤི་ཞིནམ་ལས་ཏེ་ལུས་འདི་འབད་ས་ནང་བཀོ་བཞག་སྦེ་སེམས་འདི་གིས་སྐྱེ་བ་ཕྱི་མའི་གི་ལུས་རྟེན་ཅིག་ལེན་ར་ལེན་དགོ། ད་སྐྱེ་བ་ཕྱི་མའི་གི་ལུས་རྟེན་འདི་ལེནམ་ནང་ལུ་སྐྱེ་བ་ཕྱི་མའི་གི་ལུས་འདི་དྲུག་ཡོདཔ་སྨོ། མར་དམྱལ་བ་གི་ལུས། ཡི་དྭགས་ཀྱི་ལུས། དུད་འགྲོ་གི་ལུས། ཏེ་དམྱལ་བ་ཡི་དྭགས་ཟེར་མི་ཚུ་ང་བཅས་མ་མཐོང་སྟེ་འབད་རུང་དུད་འགྲོ་སེམས་ཅན་འདི་ང་བཅས་ར་གིས་མཐོངམ་མས། ཏེ་ཨ་ནི་ཚུ་ཡང་ང་བཅས་དང་ཅོག་ར་འཐདཔ་མནོ་བསམ་བཏང་ནི་འདུག། སེམས་འདུག། དེ་བཟུམ་སྦེ་ཏེ་ལྷ་ཡི་ལུས་མིའི་ལུས་ལྷ་མ་ཡིན་གྱི་ལུས་ཟེར་འགྲོ་བ་རིགས་དྲུག་གི་ལུས་དྲུག་ལེན་དགོ་པས། ཏེ་ཨ་ནི་འགྲོ་བ་རིགས་དྲུག་གི་ལུས་དྲུག་འདི་ཏེ་རྒྱུ་མེད་པར་དེ་ཚུ་ཏེ་ལེན་ར་མི་ལེན། དེ་ཚུ་ག་ར་དེ་ལེན་པའི་གི་རྒྱུ་ཅིག་ཡོད་ར་ཡོད། དཔེ་བཞག་པ་ཅིན་ད་སྤྱིར་བཏང་ཏེ་ཉོན་མོངས་པའི་ཀུན་ནས་བསླངས་སྡིག་པའི་གི་ལས་བསགས་འགྱོ་ཅི་འབད་བ་ཅིན་ཏེ་ངན་སོང་གི་ལུས་ལེན་མི་ཟེར་ཏེ་སྤྱིར་བཏང་སྦེ་བཤད་བཞགཔ་སྨོ། ནང་ན་ཕར་དབྱེ་བ་ར་ཕྱེ་སྟེ་སྦེ་འགྱོ་ན་ང་བཅས་ར་ཙིགཔ་ཟ་དགྲ་བཀལ་ཏེ་དེ་ལས་ཁྲག་རླུང་ལོང་སྦེ་སྦེ་ཞེ་སྡང་ལངས་ཏེ་ར་སྡིག་པའི་གི་ལས་བསགས་པ་ཅིན་ཨ་ནི་ཤིཝ་ཅིག་མར་དམྱལ་བ་ལུ་སྐྱེས་ཏེ་སྦེ་འགྱོ། དེ་བཟུམ་སྦེ་ཉོན་མོངས་པ་འདོད་ཆགས་ཀྱི་སེམས་ཆགས་པ་དང་ཞེན་པའི་གི་སེམས་ཀྱིས་འབད་ཞིནམ་ལས་ཏེ་ཆགས་ཞེན་གྱི་སྒོ་ལས་སྦེ་ལས་འདི་བསགས་འགྱོ་འགྱོ་ཅི་འབད་བ་ཅིན་ཤིཝ་ཅིག་ཏེ་དུད་འགྲོ་ལུ་སྐྱེས་ཏེ་སྦེ་འགྱོ། དེ་བཟུམ་སྦེ་ང་བཅས་ར་ཏེ་སེར་སྣ་ཕངས་སེམས་ཀྱི་སེམས་ཅིག་གིས་སྦེ་བཏང་མ་ཧུམ་ཟ་མ་ཧུམ་ཏེ་ཨ་ནི་བཟུམ་སྦེ་སྡོད་འགྱོ་ཅི་འབད་བ་ཅིན་ཏེ་དེ་ལས་ཤིཝ་ཅིག་ཕྲང་ར་ཡི་དྭགས་ཀྱི་ལུས་འདྲེས་སྦེ་ཏེ་དེ་ལས་སྐྱེ་འགྱོ་ནི། ཏེ་དེ་ལས་ད་ལྟོ་ང་རྒྱལ་མཐོ་དྲགས་ཕྲག་དོག་ཆེ་དྲགས་འབད་ཞིནམ་ལས་ཏེ་ལས་དེ་གི་སྒོ་ལས་སྦེ་ལས་ངན་པ་བསགས་འགྱོ་བ་ཅིན་ཤི་སྦེ་སྦེ་ཕྱི་མ་གི་ལུས་འདི་ལེན་མི་སྒང་ལས་ཏེ་ལྷ་མ་ཡིན་འཐབ་རྩོད་ཀྱི་སྡུག་བསྔལ་མྱོང་མི་གི་ལུས་རྟེན་སྦེ་སྐྱེས་ཏེ་སྦེ་འགྱོ། ཏེ་ཨ་ནི་ལྷ་འདི་དང་མི་འདི་ལུ་ཏེ་རྒྱུ་འདི་ག་ཅི་ཨིན་ན་ཟེར་ན་ཏེ་འགྲོ་བ་རིགས་དྲུག་གི་ནང་ལས་དགའ་ཤོས་འདི་ལྷ་དང་མི་འདི་མས་པ་ཨིན་མས་གོ། ཏེ་ལྷ་དང་མི་འདི་ལུ་སྐྱེ་དགོཔ་འདྲཝ་ཅིག་འབད་བ་ཅིན་ལྷ་དང་མིའི་ལུས་རྟེན་འདི་ལེན་དགོཔ་འདྲཝ་ཅིག་འབད་བ་ཅིན་དེ་གི་རྒྱུ་ཅིག་ཡོད་ཟེར། ཏེ་དེ་གི་རྒྱུ་འདི་ག་ཅི་ཨིན་ཟེར་ན་དམ་པའི་ཆོས་ནང་ལས་ཏེ་མི་ལུས་ཐོབ་པའི་གི་རྒྱུ་ཏེ་རྒྱུ་ཚུལ་ཁྲིམས་རྣམ་པར་དག་པས་གཞི་བཟུང་། སྨོན་ལམ་དྲི་མ་མེད་པས་མཚམས་སྦྱར། སྦྱིན་སོགས་ཕར་ཕྱིན་དྲུག་གི་ཚོགས་བསགས་ཟེར། རྒྱུ་གསུམ་བཤད་དེ་སྦེ་འོང་ནི། རྒྱུ་གསུམ་གྱི་ནང་ལས་ཏེ་གཉིས་འདི་རྐྱེན་གཉིས་ད། ང་བཅས་ར་རྒྱུ་དང་རྐྱེན་ཟེར་ནང་ལུ་ཏེ་ས་བོན་དཔེ་བཞག་པ་ཅིན་མེ་ཏོག་ཅིག་སྐྱེ་དགོཔ་ན་མེ་ཏོག་འདི་གི་སོན། ད་མེ་ཏོག་འདི་གི་སོན་འདི་ཡོད་པ་ཙམ་ཅིག་གིས་སྐྱེ་མི་བཏུབ་པས་པ། དེ་སྐྱེ་ནི་གི་མཐུན་རྐྱེན་འདི་ས་དགོ་པས། ཆུ་དགོ་པས། ཏེ་དྲོད་དགོ་པས། རླན་དགོ་པས། ལུད་དགོ་པས། མཐུན་རྐྱེན་ཨ་ནི་ཚུ་འཛོམས་ན་ལུ་ཏེ་མེ་ཏོག་འདི་སྐྱེ་འོང་མི་ཤིང་ཐོག་འདི་སྐྱེ་འོང་མི། དཔེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་ལྷ་དང་མིའི་ལུས་ཅིག་ཐོབ་དགོ་པ་ཅིན་ལྷ་དང་མིའི་ལུས་འདི་ཐོབ་པའི་གི་ས་བོན་ངོ་མ་འདི་ག་ཨིནམ་ཟེར་ན་རྒྱུ་ཚུལ་ཁྲིམས་རྣམ་པར་དག་པས་གཞི་བཟུང་ཟེར་ན་ཨ་ནི་སྡོམ་པ་ཚུལ་ཁྲིམས་འདི་ཨིན། ཏེ་སྡོམ་པ་ཚུལ་ཁྲིམས་འདི་ཏེ་ང་བཅས་ར་རོགས་རབ་ཏུ་བྱུང་མི་གི་དགེ་སློང་དགེ་ཚུལ་ཨ་ནེམ་ཚུ་གིས་སྲུང་ནི་གི་སྡོམ་པ་ཏེ་དེ་ར། འཇིག་རྟེན་ཁྱིམ་པ་གིས་སྲུང་ནི་གི་སྡོམ་པ་ཏེ་དེ་ར། འཇིག་རྟེན་ཁྱིམ་པ་གིས་མི་ཚེ་གཅིག་སྲུང་མ་ཚུགས་པ་ཅིན་ཉིན་ཞག་ཕྲུགས་གཅིག་ཟེར་ད་རེས་དྲོ་པ་གསོ་སྦྱོང་གི་སྡོམ་པ་འདི་ལེན། ནངས་པ་དྲོ་པ་ཚུན་ཚོད་ཀྱི་ནང་འཁོད་ཉིནམ་གཅིག་དང་ནུབ་མོ་གཅིག་ལོ་100་གི་འཇིག་རྟེན་ནང་སྡོད་པའི་དབང་དུ་བཏང་བ་ཅིན་ལོ་100་གི་ནང་ན་ལས་ཉིན་ཞག་ཕྲུགས་གཅིག་སྡོམ་པ་ག་ཅི་སྦེ་སྲུང་མ་ཚུགས། ཉིནམ་གཅིག་དང་ནུབ་མོ་གཅིག་ང་བཅས་ར་གིས་སྡོམ་པ་སྲུང་ཧུམ་ཅིག་འབད་དགོ་པས་མེན་ན། སྐྱེ་བོ་དེའི་ཤུལ་མ་གི་ལྷ་དང་མིའི་ལུས་རྟེན་ཐོབ་པའི་གི་རྒྱུ་ཨིན་པས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར། ད་ཨ་ནི་ཏེ་ང་བཅས་ར་གིས་ཏེ་ཉིན་ཞག་ཕྲུགས་གཅིག་གི་སྡོམ་པ་འདི་ལེན་འབད་འབདཝ་ད་རྒྱུ་ཚུལ་ཁྲིམས་མི་ལུས་ཐོབ་པའི་གི་རྒྱུ་ཚུལ་ཁྲིམས་རྣམ་པར་དག་པ་འདི་ཏེ་བསྲུང་བྱ་བརྒྱད་ལས་བརྒལ་མེད། ཉིནམ་གཅིག་དང་ནུབ་མོ་གཅིག་གི་དུས་ཚོད་ལས་བརྒལ་མི་དགོ་པས། ཏེ་དེ་རྣམ་དག་སྦེ་སྲུང་ད་པ་ཏེ། ཏེ་རྒྱུ་དེ་ཨ་ནི་ཡོདཔ་ད་ལུ་ཏེ་དེ་ལས་དེ་གུ་ལུ་ག་ཅི་དགོཔ་སྨོ་ཟེར་ན་སྨོན་ལམ་དྲི་མ་མེད་པའི་མཚམས་སྦྱར་དགོ་ཟེར་མི་འདི་ཏེ་ཁོང་ཀུན་ཏུ་རྒྱུ་ཚུལ་ཁྲིམས་སྲུང་མི་གི་ཏེ་བྲམ་ཟེ་གཉིསཔོ་འདི་གིས་སྨོན་ལམ་གྱི་མཚམས་སྦྱར་ནུག་མེན་ན། ཏེ་གཅིག་གིས་ང་ལྷ་ལུ་སྐྱེ་བཅུག་ཟེར་སྨོན་ལམ་བཏབ་ནུག། གཅིག་གིས་རྒྱལཔོ་ལུ་སྐྱེ་བཅུག་ཟེར་སྨོན་ལམ་བཏབ་ནུག། ཏེ་ལྷ་ལུ་སྐྱེ་བཅུག་ཟེར་མི་འདི་ཏེ་ཁོ་ཚུལ་ཁྲིམས་ཉམས་སོ་ནི་འདི་གིས་ལྷ་ལུ་སྐྱེ་མ་ཚུགས་རུང་ཁོ་ཀླུ་ཅིག་སྦེ་སྐྱེ་ཆི། ཏེ་རྒྱལཔོ་ལུ་སྐྱེ་བཅུག་ཟེར་མི་འདི་ཁོ་ར་རྒྱལཔོ་ལུ་སྐྱེ་བཅུག་ཟེར་སྨོན་ལམ་ཡང་བཏབ། རྒྱལ་པོའི་རིགས་རྒྱུད་ལུ་སྐྱེ་ཚུགས་འདུག། ཏེ་ཨ་ནི་གི་འགྲོས་བཟུམ་སྦེ་ང་བཅས་ར་གིས་ཉིན་ཞག་ཕྲུགས་གཅིག་གི་སྡོམ་པ་འདི་ཚུལ་ཁྲིམས་རྣམ་དག་སྦེ་སྲུང་། ད་རེས་དྲོ་པ་ལེན་ཏེ་སྦེ་ནངས་པ་དྲོ་པ་སྡོམ་པ་འདི་ཏེ་ཡལ་ཡི་གི་དུས་ཚོད་ཅིག་ཁར་ལུ་ཏེ་མཇུག་བསྡུ་ད་ལུ་ཏེ་སྐྱེ་བོ་དེའི་ཤུལ་མ་ཆོས་ལྡན་གྱི་རྒྱལ་ཁབ་ནང་དལ་འབྱོར་གྱི་ཆོས་18་ཚང་བའི་གི་མི་ལུས་རིན་པོ་ཆེ་ཅིག་ཐོབ། བླམ་དགེ་བའི་བཤེས་གཉེན་དང་མཇལ་ཆོས་སྒྲུབ་སྟེ་སྦེ་ཐར་པ་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་ཚུགསཔ་ཅིག་ཟེར་བའི་གི་སྨོན་ལམ་གྱི་མཚམས་ཅིག་སྦྱར་དགོཔ་འདི་ཁག་ཆེ་དྲན། ད་ཨ་ནི་སྨོན་ལམ་དྲི་མ་མེད་པའི་མཚམས་སྦྱར་ཏེ་དེ་ལས་སྦྱིན་སོགས་ཀྱི་ཚོགས་བསགས་ཟེར་མི་འདི་ཏེ་རང་ལུ་རྒྱུ་ཆ་ཅིག་ཡོད་པ་ཅིན་ཏེ་བགོ་བཤའ་རྐྱབ་སྟེ་སྦེ་སྦྱིན་པ་རེ་བཏང་། ཏེ་དེ་ལས་ད་རོགས་ཀྱིས་ག་དེ་སྦེ་དགྲ་བསྐྱེད་ཙིགཔ་ཟ་འོང་སྟེ་སྦེ་ཟ་ཅི་རུང་རང་གིས་བཟོད་པ་རེ་སྒོམ། ཏེ་དེ་ལས་དེ་བཟུམ་སྦེ་ཏེ་ད་རང་གིས་དུས་རྒྱུན་དུ་སྦེ་ཟ་ཅི་རུང་ལྷག་པར་དུ་བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་འདི་སྲུང་མི་གི་དུས་ཚོད་འདི་ནང་ལུ་ཏེ་ང་བཅས་ར་གིས་ཏེ་ད་ཁ་ཐུན་ཏེ་དགེ་སྦྱོར་ཏེ་ཕྱག་འཚལ་ནི་ཡོད་རུང་ཏེ་མ་ཎི་བགྱང་ནི་ཡོད་རུང་དགེ་བའི་གི་ཚོགས་འདི་ཚུ་བསགས་སྦེ་སྦེ་ཏེ་མཇུག་ལས་བསྔོ་བ་དང་སྨོན་ལམ་གྱི་རྒྱས་བཏབ་སྦེ་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་གིས་ང་བཅས་ར་གི་མི་ཚེ་འདི་དོན་དང་ལྡན་པ་ཅིག། ང་བཅས་ཀྱི་མི་ཚེ་འདི་ཕན་པ་ཡོདཔ་ཅིག། ང་བཅས་ཀྱི་མི་ཚེ་འདི་མིའི་ལུས་རྟེན་འདི་འབྲས་བུ་ཡོདཔ་ཅིག་བཟོ་བཏང་མི། ག་ཅི་སྦེ་ཟེར་བ་ཅིན་ཚེ་སྔ་མ་གི་མི་ལུས་འདི་གིས་ད་རེས་ཀྱི་ལུས་རྟེན་ཅིག་བཟོ་བྱིན་ནུག་གོ། ད་ད་རེས་ཀྱི་ལུས་རྟེན་འདི་ལུ་འགན་ཁུར་ཨ་ནི་འབད་བཏུབ་པ་ཏེ། ཏེ་དག་པའི་གི་ཞིང་སངས་རྒྱས་ཀྱི་གོ་འཕང་ཟེར་མི་འདི་ཚུ་ནང་འགྲུབ་མ་ཚུགས་པའི་འོག་ལས་སྐྱེ་བ་ཕྱི་མ་མི་ལུས་ཐོབ་ཅིག་འདི་བཟོ་ར་བཟོ་དགོ་མེན་ན་ཏེ། ཏེ་ཨ་ནེམ་ཅིག་བཟོ་མ་ཚུགས་པ་ཅིན་འདི་ཏེ་རྩ་འགེངས་བླུན་གོ་བླུན་པོ་རང་གིས་རང་ལུ་ཤ་མ་ཚ། ཏེ་རང་གིས་རང་མེདཔ་བཏང་མི་སྦེ་ར་བརྩི་དགོ་ཏེ། རང་ད་ལྟོ་ག་དེམ་ཅིག་མཁས་དྲགས་ཨིན། ག་དེམ་ཅིག་ང་ཡང་ཡོད། ག་དེམ་ཅིག་སྒྲིང་སྒྲིང་ཡོད་ཟེར་སླབ་སྟེ་འབད་ས་ཅིག་རུང་ད་རེས་ང་ཡང་དང་ད་རེས་ཀྱི་གནས་སྐབས་ད་རེས་ཀྱི་རྒྱུ་ཆ་འདི་ག་ར་བཟོ་ཡི་ར་བཀོ་བཞག་ནི་ཙང་ཅིག་ར་ཨིན། འབག་ནི་ག་ནི་ཡང་མེད། ཏེ་ཕྱི་མའི་གི་དོན་ལུ་བཟོ་མ་ཚུགས་པ་ཅིན་ཕྱི་མའི་གི་དོན་ལུ་ཏེ་ཕྱི་མའི་དོན་ལུ་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་ང་ཡང་སྦེ་བརྩི་འོང་ག། མི་ང་ཡང་སྦེ་མི་བརྩི་བ་ཏེ་ཨིན་མས་གོ། ཏེ་རྒྱ་གར་ནང་གི་མགོན་པོ་ཀླུ་སྒྲུབ་ཀྱིས་ཏེ་འཇིག་རྟེན་ནང་ལས་བླུན་པོ་བླུན་པོ་འདི་བླུན་ཤོས་ཆེ་ཤོས་འདི་ག་ཨིན་མོ་ཟེར་བ་ཅིན་ཏེ་གསེར་གྱི་ཧོན་གྱིས་སྦེ་ཏེ་ཆབ་གསང་འཕྱག་མི་འདི་ཏེ་ཨ་ནི་མི་གི་ནང་ལས་མི་བླུན་པོ་སྦེ་བརྩི་དགོ་ཟེར། དེ་བ་ཡང་བླུན་ཚབས་ཆེཝ་ཅིག་ཡོད། ག་ཨིན་མོ་ཟེར་བ་ཅིན་དལ་འབྱོར་མིའི་ལུས་ཅིག་ཐོབ་སྟེ་སྦེ་ཏེ་དམ་པའི་གི་ཆོས་ཅིག་མ་སྒྲུབ་པར་ཤི་མི་འདི་དེ་བ་ཡང་བླུན། དེ་བ་ཡང་རྩ་འགེངས་ཅིག་ཨིན། དེ་བ་ཡང་ཅོག་ཅོག་ཅིག་ཨིན་ཟེར་ཏེ་ཨ་ནི་བཟུམ་སྦེ་གསུངས་བཞག་ནུག། ཏེ་ཨ་ནི་འབདཝ་ད་རང་ང་ཡང་ཨིན་དྲག་ཤོས་ཨིན་ཟེར་ཏེ་སྡོད་པ་ཙམ་ཅིག་གིས་མི་བཏུབ། ང་ཡང་ཨིན་པ་ཅིན་ཨ་ནི་ང་ཡང་གི་ལཱ་འདི་ཏེ་འབད་དགོ་ཟེར། ཏེ་དེ་འབདཝ་ད་ད་ལྟོ་ཁྱེད་ར་ཕམ་ཚུ་གིས་རང་གི་བུ་ཚུ་ཚུ་བཟུམ་ཅིག་འབད་ས་ཅིག་རུང་ཡང་ད་རེས་དུས་ཚོད་ཡོད་ཁྱིམ་ནང་སྡོད་སྦེ་འབདཝ་ད་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་ཅིག་སྲུང་ད་བཅུག་པ་ཏེ། ཏེ་ཨ་ནི་ཅིག་སྲུང་ད་པ་ཅིན་ཁྱེད་ཀྱིས་ཁྱེད་རའི་གི་བུ་ཚུ་འདི་ཏེ་དེ་ལས་དོན་དག་ཡོདཔ་ཅིག་བཟོ་བཏང་ཨིན་པ་ཏེ། ད་རེས་ཚར་གཅིག་གཉིས་ཅིག་སྲུང་ད་བཅུག་པ་ཅིན་ཏེ་དེ་ལས་ཤུལ་ལས་ཁོང་གིས་ཏེ་དེ་ལས་ངེའི་ཕམ་གྱིས་དུས་བཟང་གི་སྐབས་ནང་ཨ་ནེམ་ཅིག་སྲུང་བཅུག་ནི་ཡོད། དེ་ཁག་ཆེ་ར་ཆེ་ཟེར་ཤུལ་ལས་ཁོང་གིས་གསུངས་ཏེ། ཏེ་ཨ་ནི་སྦེ་གསུངམ་ད་འབད་བ་ཅིན་ཕ་མ་གིས་བུ་ཚུ་ལུ་ཏེ་ཤུལ་རྗེས་སྦོམ་ཤོས་འདི་ཨ་ནི་མེན་མེན་ན། མདོ་སྡེ་སྦོམ་ཤོས་འདི་ཨ་ནི་མེན་མེན་ན། ཏེ་བུ་ཚུ་འདི་སྐྱེཝ་དེ་ཤུལ་མ་ཡང་དལ་འབྱོར་མིའི་ལུས་ཅིག་ཐོབ་ཅི་ཟེརཝ་ད་ཚེ་ད་རེས་བཟུམ་ཅིག་འབད་ས་ཅིག་རུང་དབང་ཐང་ཆེ་དྲགས་འབྱོར་པ་ཆེ་དྲགས་བསོད་ནམས་ཆེ་དྲགས་ཏེ་ཨ་ནི་བཟུམ་སྦེ་འོང་ནི་ཨིན་པས། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཏེ་དགོ་ནི་ག་ར་ཏེ་ཚེ་དང་བསོད་ནམས་དབང་ཐང་བྱ་བ་ལམ་འགྲོ་བསམ་པའི་རེ་འདོད་འགྲུབ་ནི་སྐྱེ་བ་ཕྱི་མ་མི་ལུས་ཐོབ་ནི་ཟེར་མི་འདི་རེ་འདོད་ག་གིས་བསྐྱེད་པས། ཏེ་རེ་བ་འདི་བསྐྱེད་དེ་སྡོད་དེ་འབད་ས་ཅིག་རུང་རྒྱུ་འདི་མ་འགྲུབ་པ་ཅིན་ཏེ་འབྱུང་མི་ཚུགས་པས། ད་ཨ་ནི་རེ་བ་འདི་བསྐྱེད་རྒྱུ་འདི་འགྲུབ་ཟེར་དེ་ལས་ཁྱེད་རའི་གི་བསམ་པའི་དོན་དག་འདི་གྲུབ་སྟེ་སྦེ་ཐོན་འོང་ཟེར་ཞུ་ནི། ལགས་སོ།